བར་དོ་ཀྲོང་གི་ལྷན་ཐབས་ཀྱི་དྲི་བ་ཅིག་འདི་གུ་ལུ་ཨིན་ན་མ་ཤེས། ཨིནམ་འདྲཝ་ཅིག་གོ་སྐབས་ཕུལ་གེ་ལགས། ཨིན་ནི་སྐར་མ་གཉིས་དེ་ཅིག་ནང་དྲི་བ་བཀོད་གནང་ལགས། ལགས་སོ་ལགས། མི་རྗེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་འདི་བཟའ་ཆས་རང་མགོ་རང་འདྲོངས་བཟའ་འཐུང་རང་མགོ་རང་འདྲོངས་ཀྱི་སྲིད་བྱུས་འདི་ག་དེམ་ཅིག་ཁག་ཆེ་བས་ན་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནངས་པ་ཀོ་བིཌ་19གི་གནས་སྟངས་ནང་འཁྲིལཝ་ད་ལགས། ཏེ་འདི་ནང་ཏེ་སོ་ནམ་པ་ཚུ་ག་དེམ་ཅིག་ར་ས་གོ་འདི་ལཱ་འབད་དེ་ར་འབད་རུང་ཏེ་སྟབས་མ་བདེཝ་འདི་ནད་གཞི་དང་ནད་འབུཔ་ཚུ་འདི་གནམ་མེད་ས་མེད་ཐོན་ཏེ་འདི་གིས་འདི་གདོང་ལེན་འབད་མ་ཚུགས་པར་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་སོ་ནམ་ལྷན་ཁག་གི་ཁ་ཐུག་ལས་ཞབས་ཏོག་ཞུཝ་མས། ཞབས་ཏོག་ཞུཝ་ད་ཏེ་ག་ར་ལུ་ཏེ་ཁྱབ་ཚད་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། དཔེ་བཟུམ་ཅིག་སྦེ་འབད་བ་ཅིན་ཏེ་ཀེ་བ་འབད་དེ་འབད་རུང་འདྲ་ཨེ་མ་འབད་དེ་ར་འབད་རུང་འདྲ་ཏེ་མི་སེར་ཚུ་གིས་སླབ་ཨིན་པས། ཆུ་སྲིན་གློ་དུག་བཟུམ་སྦེ་ཤིཝ་མས་ཟེར། ནེ་སྦེ་ཤི་མི་འདི་ཏེ་ག་ར་ཏེ་ང་བཅས་ཨ་ནི་ཤ་མུ་གི་རིགས་ཀྱི་ཨ་ནི་ཕང་གཱསི་ཟེར་ཨ་ནི་གི་ནད་གཞི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཚུ་བཀག་ཐབས་དང་ཨ་ནི་ཚུ་ག་ར་ཡོད། ཏེ་ཡོད་དེ་ར་འབད་རུང་ཏེ་ཞབས་ཏོག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་སྔོན་མ་འབད་བ་ཅིན་ཏེ་ཕྲང་སྟེ་ར་ཞུ་དགོ། ཏེ་སྔོན་མ་འབད་བ་ཅིན་ཏེ་རོགས་ཨ་ནི་ཞབས་ཏོག་འདི་གནམ་གཤིས་ཀྱི་འགྱུར་བ་དང་བསྟུན་ཏེ་ཏེ་འབྱུང་བ་བཞི་གི་འགྱུར་བ་དང་བསྟུན་ཏེ་ཕོར་ཀཱསི་ཟེར་ཌི་ཟིས་ཕོར་ཀཱསི་ཟེར་ཡང་ཏེ་ཨ་ནི་རྒྱང་བསྒྲགས་ལས་ཕར་ཏེ་ཨ་ནེ་སྦེ་འབད་ནི་འདི་ཟེར་ཞུ་ནི་སྦེ་ཨིན་ལགས། འདི་འབདཝ་ལས་བརྟེན་ཏེ་ཏེ་ཨ་ནི་གི་ཞབས་ཏོག་ཕུལ་ནི་འདི་ཏེ་གནམ་མེད་ས་མེད་ཏེ་གོང་འཕེལ་བཏང་སྟེ་ཏེ་བཟའ་འཐུང་རང་མགོ་རང་འདྲོངས་བཟོ་དགོ་པ་ཅིན་ཏེ་ནད་འབུཔ་བཀག་ཐབས་དང་ཏེ་ནད་གཞི་བཀག་ཐབས་འདི་ཏེ་མཛད་དགོཔ་གནམ་མེད་ས་མེད་ཁག་ཆེ་བས། ད་ལྟོ་ལྟེ་བ་ཡོད་མི་ནང་ཏེ་མ་དངུལ་གྱི་རྒྱབ་སྐྱོར་དང་དེ་ལས་ཁྱད་ཆོས་ཀྱི་རྒྱབ་སྐྱོར་ཁྱད་ཆོས་འདི་ཏེ་ཡོད་དེ་ར་འབད་རུང་ཏེ་མ་དངུལ་མེདཔ་ལས་བརྟེན་ཏེ་ཏེ་ཞབས་ཏོག་ཕུལ་མ་ཚུགས་པའི་གི་གནས་སྟངས་འདི་བཟུམ་ཅིག་ལུ་གནས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་ལུ་ཏེ་སོ་ནམ་བློན་པོ་གི་ཁ་ཐུག་ལས་ཏེ་ནཱ་ལས་ཐབས་ཤེས་སྒྲིག་འབད་སྦེ་ཏེ་མི་སེར་ལུ་ཞབས་ཏོག་ཕུལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། བློན་པོ་གི་ངོས་ལས་འདི་གི་ལན་ཅིག་འདྲཝ་ཅིག་འབད་བ་ཅིན་ལགས། སྐར་མ་གསུམ་དང་ལྔ་དེ་ཅིག་བར་ན་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ལྷན་ཐབས་ཀྱི་དྲི་བ་བཀོད་མི་འདི་ད་ཁོ་ར་སོ་ནམ་གྱི་ཁྱད་ཆོས་ཅིག་སོ་ནམ་གྱི་ཞིབ་འཚོལ་ཁྱད་ཆོས་ཅིག་སྔོན་མ་ཞིབ་འཚོལ་ལྟེ་བ་ནང་ལས་ཕར་ཕྱག་ལཱ་གནང་མི་གི་ཏེ་ད་ཁྱད་ཆོས་ཅིག་ཨིན་པ་ལས་བརྟེན་ཏེ་གིས་སྦེ་ད་ལྟོ་དེ་བཟུམ་མའི་གི་ཏེ་ད་སོ་ནམ་ལྷན་ཁག་གི་ཁྱད་ཆོས་ཆ་རོགས་འདི་ཚུ་གིས་ཏེ་མི་སེར་གྱི་ཞབས་ཏོག་མི་ཞུ་བས་ཟེར་མི་གི་ཏེ་ད་ཉེས་འཛུགས་ཅིག་བཀལ་ཐོནམ་ད་ལུ་ཏེ་ད་ང་ར་འདི་ད་ང་ར་གི་ལྷན་ཁག་ནང་གི་ཆ་རོགས་འདི་ཚུ་ལུ་བལྟ་སྟེ་ཨ་ཙི་སེམས་ཕམ་པས་ཟེར་ཞུ་ནི་ལགས། ང་ར་གིས་བལྟ་དོ་བཟུམ་འབད་བ་ཅིན་སོ་ནམ་ལྷན་ཁག་གི་ཆ་རོགས་འདི་ཚུ་གིས་ཁྱད་ཆོས་ཆ་རོགས་འདི་ཚུ་གིས་ཞིབ་འཚོལ་ལྟེ་བ་གི་ལུང་ཕྱོགས་ཀྱི་ཞིབ་འཚོལ་ལྟེ་བ་འདི་ཚུ་ནང་ལས་ཨིན་རུང་འདྲ་རྫོང་ཁག་གི་འགོ་དཔོན་འདི་ཚུ་གིས་ཨིན་རུང་འདྲ་རྒེད་འོག་ནང་གི་རྒྱབ་སྐྱོར་འགོ་དཔོན་འདི་ཚུ་གིས་ཨིན་རུང་འདྲ་ཁོང་ར་གིས་ཤེས་ཤེསཔ་མཐོང་མཐོངམ་ལྕོགས་གྲུབ་ཡོད་མི་འདི་ཏེ་ད་སྟོན་ཏེ་གིས་སྦེ་ར་ཏེ་མི་སེར་ལུ་ཞབས་ཏོག་ཞུ་སྟེ་གིས་སྦེ་ད་ལྟོ་ང་བཅས་ར་དཔེ་ད་རེས་ཀོ་བིཌ་19གི་ནད་ཡམས་ཀྱིས་སྦེ་ཏེ་ད་རྒྱལ་ཁབ་ནང་ལུ་བཟའ་འཐུང་གི་མཐུན་རྐྱེན་མང་རབས་ཅིག་ནང་འདྲེན་འབད་མ་ཚུགས་པར་དཀའ་ངལ་ཐོན་སྡོད་པའི་གི་སྐབས་འདི་ལུ་རྒྱལ་ཁབ་ནང་ལུ་བཟའ་འཐུང་གི་མཐུན་རྐྱེན་དཀའ་ངལ་བྱུང་མ་བཅུག་མི་འདི་མི་སེར་སོ་ནམ་པ་འདི་ཚུ་དང་སོ་ནམ་དང་ནགས་ཚལ་ལྷན་ཁག་གི་ནང་ཕྱག་ཞུ་མི་གི་ང་བཅས་ར་གི་ཞི་གཡོགཔ་ཁྱད་ཆོས་འདི་ཚུ་གི་བཀའ་དྲིན་མེན་ན་མནོ་ཅི། ཏེ་ད་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་ར་གིས་ཤེས་དོ་བཟུམ་འབད་བ་ཅིན་ཏེ་ད་ཞིབ་འཚོལ་ལྟེ་བ་འདི་ཚུ་གི་ཁ་ཐུག་ལས་འབད་རུང་ཏེ་རྫོང་ཁག་འགོ་དཔོན་འདི་ཚུ་རྒྱབ་སྐྱོར་འགོ་དཔོན་འདི་ཚུ་གིས་ད་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ཏེ་ཞབས་ཏོག་ཞུ་ཚུགས་དོ་ག་ཟེར་བ་ཅིན་ང་ད་ཅི་ཞུ་དོ་བཟུམ་སྦེ་འདི་ནང་ལུ་སྐྱོན་ལེ་ཤ་འདུག་ལགས། ད་འདི་ཚུ་ཏེ་ས་གོ་ནང་ལུ་དགོ་པའི་གི་མི་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་ཕུལ་ནི་ལུ་དུས་ཚོད་འགོརཝ་མས་ཟེར་ཞུ་ནི་ལགས། ཏེ་ས་གོ་སོ་སོ་ལས་རྫོང་ཁག་སོ་སོ་ལས་དང་རྒེད་འོག་སོ་སོ་ལས་ཏེ་ད་ལྟེ་བ་སོ་སོ་ལས་འོང་དགོ་པའི་གི་ཁྱད་ཆོས་འོང་དགོ་པའི་གི་གནས་སྟངས་ལུ་འབདཝ་ད་ཏེ་དང་པ་སྙན་ཞུ་དུས་ཚོད་ཁར་མ་ལྷོད། དུས་ཚོད་ཁར་ཏེ་སྙན་ཞུ་ལྷོད་སྦེ་སྦེ་མི་འགྱོ་བའི་སྒང་ལས་ཨ་ཙི་ཕྱིས་སུ་ཅིག་འགྱོཝ་ད་སྐྱོན་ཨ་ཙི་རེ་འདི་ཏེ་ཁྱབ་མས་ཟེར་ཞུ་ནི་ལགས། འདི་ལུ་སྐྱོན་མེད་ཆ་ཟེར་རྩ་ལས་ཞུ་ནི་མེད་ལགས། ཏེ་འདི་འབདཝ་ད་ལུ་ད་འདི་གིས་མི་སེར་ལུ་དཀའ་ངལ་སྦོམ་སྦེ་ར་བྱུང་དོ་ག་ཟེར་བ་ཅིན་འདི་ཏེ་ང་ར་གི་སོ་ནམ་ལྷན་ཁག་ནང་སྡོད་དེ་གིས་སྦེ་ང་ར་གི་ཚོགས་ནང་ན་ལུ་འདི་ང་ར་རྒེད་འོག་བསྐོར་ཏེ་གིས་སྦེ་འགྱོ་རྫོང་ཁག་བསྐོར་ཏེ་གིས་སྦེ་འགྱོཝ་ད་མི་སེར་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་དཀའ་ཐུབ་སྦོམ་སྦེ་ཡོད་པའི་གི་ཏེ་ད་སྦེ་དཀའ་ངལ་བཤད་ནི་མིན་འདུག་ཟེར་ཞུ་ནི་ལགས། ད་འདི་གིས་ག་ཅི་ལོ་ང་ར་གིས་འགྱོཝ་ད་འདི་ཏེ་རོགས་མི་སེར་དང་ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ད་ལྟོ་གི་གཞུང་གི་ཁ་ཐུག་ལས་འདི་ཏེ་ད་མི་སེར་སོ་ནམ་པ་འདི་ཚུ་ལུ་འདི་མ་དངུལ་གྱི་ཐད་ལས་འབད་རུང་ཁྱད་ཆོས་ཀྱི་རྒྱབ་སྐྱོར་གྱི་ཐད་ལས་འབད་རུང་མ་བཏུབ་བཏུབ་སྦེ་ར་གནང་སྟེ་གིས་སྦེ་བཀའ་དྲིན་དགའ་ཚོར་ཡོད་ཟེར་ར་ཏེ་གོཝ་མ་གཏོགས་ཏེ་ད་ང་བཅས་ར་གི་ད་ལྟོ་བར་དོ་ཀྲོང་གི་འཐུས་མི་གིས་ཏེ་ད་སྦེ་ནཱ་ལུ་ཉེས་སྐྱོན་སྦེ་ད་སྦེ་སྐྱོན་བརྗོད་སྦེ་ཞུ་མི་འདི་ཏེ་ང་ཨ་ཙི་ཅིག་ཧ་ལས་སུ་ཅིག་འོང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།